ལགས་སོ་སྐུ་གཟུགས་བཟང་པོ་ཨ་ནི་ཞུ་ལེ་ལགས། ཐི་ནོང་ནི་ཇི་གི་ཐི་ནོང་ཧང་སྐོར་ག་ཞུ་ལེ་གི་ལགས། དང་ནེ་ལགས་ཨའི་ཏེན་ཆོས་སྒྲུབ་ཁན་པ་གི་མང་པོ་གི་ནི་སངས་རྒྱས་པའི་ཅ་ཨ་ནི་ཨེ་བ་སངས་རྒྱས་ག་གོ་བ་མྱོང་པའི་ཅ་ཨ་ནི་གསུང་ཅ་མེ་ལགས། ནི་གསུང་མ་ཀམ་ཨའི་ཏེན་མང་པོ་ནི་དགེ་ལྡན་པ་བ་དང་ནི་ཡང་མཁན་པོ་སྤྲུལ་སྐུ་ནི་ཨའི་ཏེན་ཆོས་པ་བ་ད་ནི་འོ་ད་སྐོར་ག་སེ་ལེ་ལགས། ནི་ཨེ་བ་སངས་རྒྱས་པའི་ཅ་ཨ་ནི་སངས་ཧ་ནི་རྒྱས་པའི་མོ། སངས་རྒྱས་པའི་ག་རྒྱུ་མཚན་ནང་གི་ལམ། སངས་རྒྱས་པའི་ག་རྒྱུ་ཧང་ཅམ་ཨུ་ནུ་བ་ད་བྲ་ཨའི་ཏེན་འོ་ད་བླ་མ་ཆོས་སུ་བ་གི་ད་མང་པོ་གི་རང་མཁྱེན་མེ་ལགས། ནི་ཇི་གི་ཐི་ནོང་ཤོ་མི་མིག་ཏེ་ཨ་ནི་མ་ལགས། ནི་ཨི་བ་ག་ཐུང་ག་སྐྱེ་ནི་ཞུན་ཅ་ཡ་དང་ནེ་ལགས་ཨའི་ཏེན་འཇིག་རྟེན་པ་ག་སོང་བ་བ། འོ་ད་བ་ག་དེ་ན་གི་ཞུན་ཅ་ཨ་ནི་ཞུ་ལེ་ལགས། ནི་ཨའི་ཏེན་སེམས་ཅན་ཐམས་ཅད་ཨ་ནི་མ་ལགས་ཨའི་ཏེན་སོང་བ་བ་སངས་རྒྱས་པའི་ག་གོ་བ་མྱོང་པའི་ཨ་ནི་སངས་རྒྱས་གོ་བ་མྱོང་པའི་ཨ་ནི་གསུང་མ་ཀམ། ཨོམ་སངས་རྒྱས་གོ་བ་ཤོ་ཧ་ནི་མྱོང་པའི་ཡ་དང་ནེ་ལགས་ཨའི་ཏེན་བ་ག་རྒྱུ་ག་བདེ་བར་གཤེགས་པའི་སྙིང་པོ་ཅ་ཨ་ནི་ཞུ་ལེ་ལགས། ཨའི་ཏེན་ག་རྒྱུ་ག་བདེ་བར་གཤེགས་པའི་སྙིང་པོ་ཅ་ལགས། ཨའི་ཏེན་བ་ག་རྒྱུ་ག་བདེ་བར་གཤེགས་པའི་སྙིང་པོ་ཅ་མེ། བདེ་བར་གཤེགས་པའི་སྙིང་པོ་ཏོར་ཆོ་ནི་བུ་བདེ་བར་གཤེགས་པའི་སྙིང་པོ་ད་ག་ཤོ་ཧང་ད་བུ་ག་ཏོར་ཡིག་ཆ་གི་ཙ་ཨ་ནི་ལགས། ཨེ་བ་སངས་རྒྱས་གོ་འཕང་ང་མྱོང་པའི་ག་རྒྱུ་བདེ་བར་གཤེགས་པའི་སྙིང་པོ་ཅ། བདེ་བར་གཤེགས་པའི་སྙིང་པོ་ད་ག་གི་བུ་ཤོ་ཧང་ད་བུ་ཏོར་ཅ་གི་ཙ་མི་ནི་ལགས། སེམས་ག་རང་བཞིན་གི་ལགས། སེམས་ག་རང་བཞིན་སེམས་ག་གཤིས་ཀ་ནི་གཉུག་སེམས་ཨ་ནི་གཉུག་སེམས་ཨ་ནི་བུ་ཡེག་པའི་ཅ་འོ་ད་བ་ག་གོ་བ་མ་ཤེས་ནི་ལགས། ཨའི་ཏེན་སེམས་ཀྱི་རང་བཞིན་འོད་གསལ་བ་ཡེག་པའི་སེམས་ག་རང་བཞིན་གི་བུ་གི་ལགས། ཨའི་ཏེན་བདེ་བར་གཤེགས་པའི་སྙིང་པོ་ད་ག་གི་བུ་ཤོ། ཨེ་བ་ག་སེམས་ག་རང་བཞིན་ཨོ་མ་འདོད་ཆགས་ཞེ་སྡང་གཏི་མུག་བ་ག་ཨུ་ཐུ་སེམས་ག་རང་བཞིན་མ་སེམས་ག་རང་བཞིན་ཤོ་འོད་གསལ་བ། ནི་ཇི་ལྟ་བའི་མཁྱེན་པ་དང་ཇི་སྙེད་པའི་གི་མཁྱེན་པ་ཡན་ཆད་སུ་ཡོད་པ་ཡོད་ནི་གྲུབ་ཆོག་ག་འོ་ནུ་ད་བུ་སེམས་དོར་ཅ་ལགས་རང་བཞིན་འོ་དུ་ད་བུ་ག་ཤོ་བདེ་བར་གཤེགས་པའི་སྙིང་པོ་ཨ་ནི་འོ་དུ་ད་བུ་ག་ངོས་འཛིན་ཨ་ལེ་གི་བ་ལགས་ཞུ་ལེ། རྒྱུ་བདེ་བར་གཤེགས་པའི་སྙིང་པོ་ཆོ་ག་བརྟེན་གྱི་ཨེ་བ་སངས་རྒྱས་གོ་འཕང་མྱོང་པའི་ཨ་ནི་གསུང་མ་ཅ་མ་གཏོགས་སངས་རྒྱས་གོ་འཕང་ཐེ་རི་བ་རི་རང་བདེ་བར་གཤེགས་པའི་སྙིང་པོ་རྒྱུ་དོར་ཆོ་བ་ཙམ་གྱིས་སངས་རྒྱས་གོ་འཕང་མྱོང་པའི་རེ་བའི་མོ་འོ་ནུ་རྩ་དང་པོ་ལས་མར་བ་ཨ་ནི་ཞུ་ལེ་ལགས། ཨེ་བ་ག་རྒྱུ་ག་སངས་རྒྱས་པའི་ག་རྒྱུ་ག་སངས་རྒྱས་པའི་ག་ཨེ་བ་ག་རྒྱུ་ག་བདེ་བར་གཤེགས་པའི་སྙིང་པོ་ཆོ་ག་རྐྱེན་མཐུན་རྐྱེན་ཚོགས་པའི་ཁེ་ལས་མཐུན་རྐྱེན་ལགས། རྐྱེན་འཕྲད་པའི་ཁེ་ལས་ལགས། ཨའི་ཏེན་ག་དཔེ་ཆ་ནང་ག་ཤོན་ཅ་མེ། བདག་དང་མཐའ་ཡས་སེམས་ཅན་ནི། ཡེ་ནས་སངས་རྒྱས་ཡིན་པར་ལ། ཡིན་པར་ཤེས་པས་བྱང་ཆུབ་ཏུ། ཡིན་པར་ཤེས་པས་བདག་ཉིད་དུ། བྱང་ཆུབ་མཆོག་ཏུ་སེམས་བསྐྱེད་དོ་ཨ་ནི་གསུངས་ཅ་མེ། ཨེ་བ་ག་བདེ་བར་གཤེགས་པའི་སྙིང་པོ་ཆོ་ག་བརྟེན་གྱི་སེམས་ཅན་ཐམས་ཅད་ཡེ་ནས་སངས་རྒྱས་ཀྱི་ལགས། གི་ནི་རང་མོ་སངས་རྒྱས་ཀྱི་བ་ག་སེ་ལེ་ག་དེན་ད་གི་ཤོ་སངས་རྒྱས་གོ་འཕང་མྱོང་པའི་ག་དེན་ད་ཤོ་ངེས་པར་དུ་ཨེ་བ་ག་རྒྱུ་ག་མཐུན་རྐྱེན་བྱང་ཆུབ་སེམས་ཀྱི་བུ་སྐྱེ་བའི་ཁེ་ལས་གསུངས་ང་ཅ་ལགས། འོ་ནི་གསུངས་ང་འོ་ན་ག་བརྟེན་གྱི་ཨོམ་ཨེ་བ་སངས་རྒྱས་གོ་འཕང་མྱོང་པའི་ནི་མཐུན་རྐྱེན་བྱང་ཆུབ་སེམས་ཆགས་པའི་ལགས། ཨེ་བ་ག་རྒྱུ་ག་བདེ་བར་གཤེགས་པའི་སྙིང་པོ་གོ་ཆོ་ག་བརྟེན་གྱི་ཨེ་བ་ག་སེམས་ཨོམ་ཅ་འོ་ན་མཐུན་རྐྱེན་བྱང་ཆུབ་སེམས་ཀྱི་བུ་སྐྱེ་བའི་ཁེ་ལས་ཞུ་ལེ་ལགས། ཨོམ་བྱང་ཆུབ་སེམས་ཀྱི་བུ་རང་ག་རྒྱུ་ག་སྐྱེ་བའི་ག་དེན་ད་གི་རྒྱུ་ཧང་ག་བརྟེན་མི་ཁེ་ལས་ཡ་ཨ་དང་ནི་ལགས། རྒྱུ་སྙིང་རྗེ་ཆགས་པའི་ལགས། སྙིང་རྗེ་མ་ཀ་རུ་ཎ་ཨིན་ན་མ་ཧཱ་ཀ་རུ་ཎ་ཨིན་ན་བུ་ཏྲ་སྙིང་རྗེ་ཀྱི་བུ་ཆགས་པའི་ཞུ་ལེ་ལགས། བྱང་ཆུབ་སེམས་ཀྱི་བུ་རང་ག་རྒྱུ་ག་གཤེགས་པའི་ག་དེན་ད་གི་འོ་ན་ག་རྒྱུ་ཀྱི་བུ་སྙིང་རྗེ་ཆགས་པའི་ཞུ་ལེ་ལགས། སྙིང་རྗེ་ཀྱི་བུ་ཨོམ་ཅ་རང་ག་རྒྱུ་ག་སྙིང་རྗེ་སྐྱེ་བའི་ག་དེན་ད་གི་སྙིང་རྗེ་ག་རྒྱུ་ཧང་ཆགས་པའི་ངེས་འབྱུང་སྐྱེ་བའི་ཁེ་ལས་ཞུ་ལེ་ལགས། རང་ག་སེམས་ག་ངེས་འབྱུང་ལགས། ཨོམ་རང་ག་སེམས་ག་ངེས་འབྱུང་སྐྱེ་བའི་ག་དེན་ད་གི་རྒྱུ་ཧང་ཆགས་པའི་ཡ་ན་བདེན་པ་བཞི་ག་དེན་ད་སེ་ལེ་ཁེ་ལས་ཞུ་ལེ་ལགས། སངས་རྒྱས་བཅོམ་ལྡན་འདས་ཀྱི་ཆོས་འཁོར་དང་པོ་ཡུལ་ཝཱ་ར་ཎ་སི་ག་ནི་སྡུག་བསྔལ་བདེན་པ་ཀུན་འབྱུང་བདེན་པ་ལམ་གྱི་བདེན་པ་འགོག་པའི་བདེན་པ་འོ་དུ་བདེན་པ་བཞི་ག་དོན་དག་གི་བུ་མཁྱེན་མི་ཁེ་ལས་ཞུ་ལེ་ལགས། བདེན་པ་བཞི་ག་དོན་དག་ཏུ་ལེགས་པོ་མ་ཟེར་ནི་ལགས་མཁྱེན་མི་མ་ནི་ཨེ་བ་ག་སེམས་ག་ངེས་འབྱུང་ཞིག་པའི་མར་བ་ལགས། སེམས་ག་ངེས་འབྱུང་དུ་སྐྱེ་བའི་མ་ནི་ལགས་ཨེ་བ་ག་སྙིང་རྗེ་ཞིག་པའི་མར་བ། སྙིང་རྗེ་དུ་རང་ག་རྒྱུ་ག་སྙིང་རྗེ་མ་ཞིག་ནི་བྱང་ཆུབ་སེམས་ཞིག་པའི་མར་བ་ལགས། བྱང་ཆུབ་སེམས་ཀྱི་བུ་རང་ག་རྒྱུ་ག་སྐྱེ་བའི་མ་ནི་ལགས་ཨེ་བ་ག་རྒྱུ་ག་སངས་རྒྱས་པའི་ག་གོ་འཕང་མྱོང་པའི་ག་ཨེ་བ་ག་རྒྱུ་ག་བདེ་བར་གཤེགས་པའི་སྙིང་པོ་བུ་ཨེ་བ་གི་ངོ་འཕྲོད་པའི་མར་བ་ཞུ་ལེ། བདེ་བར་གཤེགས་པའི་སྙིང་པོ་གི་བུ་ངོ་འཕྲོད་པའི་མ་ནི་ཨེ་བ་ག་རྒྱུ་ག་བདེ་བར་གཤེགས་པའི་སྙིང་པོ་ཧབ་ཏུ་འཕྲོད་ནི་སངས་རྒྱས་པའི་ག་རྩ་དང་པོ་ལས་མ་མྱོང་པ་ཨ་ནི་ཞུ་ལེ་ལགས། འོ་ན་ག་དེན་ད་གི་ཨེ་བ་ག་སོང་བ་བ་གི་ཆོས་ད་ག་གི་བུ་ཧ་གོ་ལེ་གནམ་མེད་ས་མེད་གལ་ཆེ་ལུ་གི་ལགས་ཞུ་ལེ་ལགས། ཆོས་ད་ག་གོ་མ་ཐོས་པའི་ག་ ནི་བླ་མ་ཆོས་སུ་བ་གི་ཆོས་ཞུ་ལེ། བླ་མ་ཆོས་སུ་བ་གི་ནི་འོ་ད་ག་ནི་ཨོམ་བདེན་པ་བཞི་ག་སྐོར་ག་ཡིག་པའི་དོ་ཏེ། བློ་ལྡོག་རྣམ་པ་བཞི་ག་སྐོར་ག་ཡིག་པའི་དོ་ཏེ། གདམས་པ་གསུམ་ག་སྐོར་ག་ཡིག་པའི་དོ་ཏེ། འོ་ན་བ་ག་དོན་དག་ནི་ཕར་ཕྱིན་དྲུག་ཡིག་པའི་དོ་ཏེ། ནི་འོ་ནུ་ལྟ་བུ་བསྡུ་དངོས་པོ་བཞི་ཡིག་པའི་དོ། འོ་ད་བ་ག་དོན་དག་ཟེར་ལེ་ག་གནམ་མེད་ས་མེད་གལ་ཆེ་ལུ་གི་ལ་ལ། ཐི་ནོང་ངམ་གྱི་གསུང་བ་བ་གི་ཆེ་ད་གང་གི་བུ་བླ་མ་ཆོས་སུ་བ་ག་རྗེ་བ་དོར། བླ་མ་ཆོས་སུ་གི་ཇང་བློ་ལྡོག་རྣམ་པ་བཞི་ག་སྐོར་ག་དོན་དག་དོར་ཡིག་གི། ནི་བློ་ལྡོག་རྣམ་པ་བཞི་ག་སྐོར་ག་དོན་དག་ཡིག་གི་ཡིག་པའི་དོ། ཕར་ཕྱིན་དྲུག་ག་དོན་དག་ལྟ་བུ་ཡིག་གི། བྱང་ཆུབ་སེམས་ག་སྐོར་ག་དོར་གསུང་གི་ཡིག་པའི་དོ། ནི་སྙིང་རྗེ་སྐོར་ག་ཡིག་པའི་ངེས་འབྱུང་ག་སྐོར་ག་དང་བདེན་པ་བཞི་ག་སྐོར་ག་དོན་དག་དོར་ཡིག་གི་ཡ་ནི་གསུང་གི་ག་གནམ་མེད་ས་མེད་སྙིང་པོ་ལ་ཨན་ཞུ་ལེ་ལ། བླ་མ་ཆོས་པོ་མཐོང་མ་ཐུར། ཡ་སློབ་དཔོན་དགེ་སློང་ཁྲི་རྐྱེན་གྱི་འོག་ལ་རྒྱ་གར་ཐི་ནོང་མདོ་མང་ལོག་པའི་ཅ་ན། རྒྱ་གར་ཐི་ནོང་ཨ་ནི་རྡོག་རིགས་ཕི་ལེ་ཅ་ན། ཐི་ནོང་རྒྱ་གར་ཁྲི་རྐྱེན་གྱི་འོག་ལ་རྒྱ་གར་ནི་རླུང་རྟ་བསགས་པའི་ཅ་ན། འོ་དུ་མ་གཏོགས་སློབ་དཔོན་དགེ་སློང་བདེན་པ་བཞི་ག་སྐོར་ག་འགྲེལ་བཤད་དོར་ཡིག་གི། སངས་རྒྱས་ག་ལོ་རྒྱུས་ཏེ་དང་ཡིག་གི། ནི་ཨོམ་ཕར་ཕྱིན་དྲུག་པ་ག་དོན་དག་དོར་ཡིག་གི་ག་གནམ་མེད་ས་མེད་ཉུང་ཉུང་ལ་ཞུ་ལེ་ལ། འོ་ནུ་བ་ག་དོན་དག་དོར་མ་ཟིན་ནི་ལ་ཨེ་བ་ག་སེམས་ག་ངེས་འབྱུང་པའི་ངེས་འབྱུང་ཤེག་པའི་དང་སྙིང་རྗེ་ཤེག་པའི་དང་བྱང་ཆུབ་སེམས་ཤེག་པའི་གནམ་མེད་ས་མེད་དཀའ་ལུ་གི་ལ་ཞུ་ལེ་ལ། ཐེ་རེ་བར་གི་ལ། འོ་ན་ག་བརྟེན་གྱི་ངེས་པར་དུ་ཨེ་བ་འོ་ད་བ་ག་དོན་དག་སེལ་ལེ་ག་གནམ་མེད་ས་མེད་གལ་ཆེ་ལུ་གི་ལ། དོན་དག་སེལ་ནི་ཞུ་ཨེ་བ་ག་སྒོམ་པའི་རེ་བའི་མ་གཏོགས་དོན་དག་མ་སེལ་ནི་ལ་སྒོམ་པའི་རྩ་དང་པོ་ལས་མར་བ་ཨ་ནི་ཞུ་ལེ་ལ། ལམ་ཁེ་པུ་མ་དང་མེ་གོ་མ་ལམ་ཁེ་པུ་ག་དིན་དང་ལམ་འོ་ད་ལམ་གི་འོ་ཤེག་པའི་འོ་ད་ལམ་གི་འོ་ཤེག་པའི་འོ་ནུ་སེལ་ལེ་ཁེ་ལེ་སེལ་ནི་ཞུ་དང་མེ་ཁེ་ལེ་མ་གཏོགས་མ་སེལ་བ་ལམ་དང་ནི་ལམ་ཟེན་དི་ལེ་ཞུ་ལེ་ལ། ལམ་ཟེན་ནི་ལ་ཉེན་ཁ་ཚ་བོ་གང་ལ་ཤེག་པའི་གྱོ་ལ་ཞུ་ལེ་ལ། འོ་ནུ་ལྟ་བུ་ག་བརྟེན་གྱི་ཇི་གི་ཐི་ནོང་ཞུན་གང་ཞུ་ཨེ་བ་ཧང་གི་ལ་ཡིན་ན། ཨེ་སོང་ག་ཨེ་བ་སེམས་ཅན་ཐམས་ཅད་སངས་རྒྱས་ག་གོ་འཕང་མྱོང་པའི་ག་རྒྱུ་བདེ་བར་གཤེགས་པའི་སྙིང་པོ་ཅ་ཨན་ཞུ་ལེ་ལ། བདེ་བར་གཤེགས་པའི་སྙིང་པོ་རྒྱུ་དུ་ཆོ་ག་ཙམ་གྱིས་མ་འགྲིག་པ་འོ་དུ་རྒྱུ་སྐྱེས་བུ་རང་གི་ངོ་འཕྲོད་པའི་ག་དེ་འདྲ་རྐྱེན་སྣང་ཆ་བྱང་ཆུབ་སེམས་སྐྱེས་བུ་སྐྱེ་བའི་ཁེ་ལེ་ཞུ་ལེ་ལ། ཨོམ་རྐྱེན་བྱང་ཆུབ་སེམས་སྐྱེས་བུ་བུ་རང་ག་རྒྱུ་ག་སྐྱེ་བའི་ག་དེ་འདྲ་འོ་ད་ག་རྒྱུ་ཧང་ཆས་པས་ན་སྙིང་རྗེ་ཆེན་པོ་ཆས་པས་ཞུ་ལེ་ལ། སྙིང་རྗེ། ཨོམ་སྙིང་རྗེ་སྐྱེས་བུ་རང་ག་རྒྱུ་སྙིང་རྗེ་སྐྱེས་བུ་རང་ག་སེམས་ག་སྐྱེ་བའི་ག་དེ་འདྲ་གི་རྒྱུ་སྙིང་རྗེ་ག་རྒྱུ་ཧང་ཆས་པས་ན་ཨེ་དེ་ག་ངེས་འབྱུང་ཤེག་པའི་ཁེ་ལེ་ཞུ་ལེ་ལ་སེམས་ག། སེམས་ག་ངེས་འབྱུང་མ་ཤེག་ནི་ལ་སྙིང་རྗེ་གི་དེ་རང་སྐྱེ་བའི་མར་བ་ལ། སེམས་རང་ག་དེན་ག་རང་ཐམས་ཅད་རང་ག་རང་སྐྱེས་བུ་ཕངས་པའི་ག་ངེས་འབྱུང་། རང་འཁོར་བ་གི་འབྲེལ་བའི་ག་བསམ་པ་དང་ངེས་འབྱུང་སྐྱེས་བུ་མ་ཤེག་ནི་ལ་གཞན་སེམས་ཅན་ཐམས་ཅད་ཁམས་གསུམ་འཁོར་བ་སྡུག་བསྔལ་ལས་འབྲེལ་བའི་ཨ་ནི་འོ་དུ་ལྟ་བུ་སྙིང་རྗེ་སྐྱེས་བུ་གི་དེ་རང་ཤེག་པའི་མར་བ་ཞུ་ལེ་ལ། སྙིང་རྗེ་མ་ཤེག་ནི་ལ་བྱང་ཆུབ་སེམས་སྐྱེ་བའི་མར་བ། བྱང་ཆུབ་སེམས་སྐྱེ་བའི་མ་ནི་ལ་གི་དེ་གི་ནི་བ་སངས་རྒྱས་གོ་འཕང་ཤེག་པའི་མར་བ་ལ། རྒྱུ་ཆོ་ནི་བུ་རྒྱུ་ཆོ་བ་ཙམ་གྱིས་འབྲས་བུ་རྩ་དང་པོ་ལས་མ་སྐྱེ་ལ་ལ། རྒྱུ་བདེ་བར་གཤེགས་པའི་སྙིང་པོ་ཆོ་བ་ཙམ་གྱིས་ཨེ་བ་སངས་རྒྱས་གོ་འཕང་གི་དེ་ཡིན་ཤེག་པའི་མར་བ་ཞུ་ལེ་ལ། དཔེ་ལྟ་བུ་དུར་ཞུན་ད་ནི་ལ། ཨ་ཤམ་སྐྱེས་བུ་ལ་ཨ་ཤམ་ག་ལི་སྐྱེས་བུ་ས་ག་མ་བཙུགས་ནི་ལ་ལི་གི་ལ་ནི་ག་དང་ག་ཐ་ནི་ལ་གི་དེ་གི་ནི་འོ་ན་ཨ་ཤམ་སྐྱེས་བུ་གི་ཨ་ཤམ་ཆང་མུ་སྐྱེས་བུ་ག་ད་གི་དེ་གི་ནི་མ་ལེ་མ་སྐྱེ་ལ་ལ། འོ་ནུ་རྒྱུ་གི་ནི་བུ་འབྲས་བུ་སྐྱེ་ལེ་རེ་བུ་མ་ལ་མེ། འོ་ནུ་པོས་ཀྱང་ཨེ་བ་ཀ་སེམས་ཅན་ག་རྒྱུ་ག་བདེ་བར་གཤེགས་པའི་སྙིང་པོ་ཅ་བདེ་བར་གཤེགས་པའི་སྙིང་པོ་ཅ་ནི་ཡེག་པ་ཙམ་གྱིས་སངས་རྒྱས་གོ་འཕང་མྱོང་བའི་ཅ་རྒྱུ་ཅ་ཡེག་པ་ཙམ་གྱིས་འོ་ན་ག་བདེ་བར་གཤེགས་པའི་སྙིང་པོ་ག་རྒྱུ་ཆོ་ནི་བུ་འོ་ད་ག་མཐུན་རྐྱེན་སྐྱེས་བུ་བྱང་ཆུབ་སེམས་སྐྱེས་བུ་སྐྱེ་བའི་མ་ནི་ལ་གི་དེ་གི་ནི་བུ་ཨེ་བ་ཀ་སངས་རྒྱས་གོ་འཕང་ད་གང་སྐྱེས་བུ་ཤེག་པའི་རྩ་དང་པོ་ལས་མར་བའི་རྒྱུ་བ་ལ་ཨིན་ཞུ་ལེ་ལ། རྒྱུ་མཚན་འོ་ད་ག་བརྟེན་གྱི་ཇི་གི་ཐི་ནོང་ཞུན་གང་ཞུ། ཨེ་བ་ཀ་སེམས་ཅན་ཐམས་ཅད་སངས་རྒྱས་གོ་འཕང་མྱོང་བའི་ཅ་མྱོང་བའི་ཅ་ཡེག་པ་མ་གཏོགས་མྱོང་བའི་ག་མྱོང་ལུགས་ཁེ་བུ་སེ་ལེ་ཁེ་ལེ་ལ་མེ་ལ། མྱོང་བའི་མྱོང་ལུགས་གང་དེ་ག་ལ་ཨེ་བ་ཀ་རྒྱུ་ག་བདེ་བར་གཤེགས་པའི་སྙིང་པོ། བདེ་བར་གཤེགས་པའི་སྙིང་པོ་ཆོ་ཐུར་གྱི་མ་འགྲིག་པ་བདེ་བར་གཤེགས་པའི་སྙིང་པོ་ག་མཐུན་རྐྱེན་བྱང་ཆུབ་སེམས། བྱང་ཆུབ་སེམས་སྐྱེ་བའི་ག་དེན་གྱི་སྙིང་རྗེ། སྙིང་རྗེ་སྐྱེ་བའི་ག་དེན་གྱི་ངེས་འབྱུང་། ངེས་འབྱུང་སྐྱེ་བའི་ག་དེན་གྱི་བློ་ལྡོག་རྣམ་པ་བཞི། ཨ་ག་བློ་ལྡོག་རྣམ་པ་བཞི། བདེན་པ་བཞི། བདེན་པ་བཞི་ཟེར་ནི་ཕོར་ནོ་བལ་ཊུར་མོ་ཡིན་གྱི་མེ། སངས་རྒྱས་བཅོམ་ལྡན་འདས་ཀྱི་ཆོས་འཁོར་དང་པོ་ཡུལ་ཝཱ་ར་ཎ་སི་ག་བདེན་པ་བཞི་གསུངས་མ་མེ། བདེན་པ་བཞི་ད་གང་གི་བུ་ཁྱེད་མེ་མེ། ཀུན་འབྱུང་སྡུག་བསྔལ་བདེན་པ། སྡུག་བསྔལ་བདེན་པ། ཀུན་འབྱུང་བདེན་པ། ལམ་གྱི་བདེན་པ། འགོག་པའི་བདེན་པ། འོ་དུ་ག་བདེན་བཞི་ག་དོན་དག་གི་བུ་ཁྱེད་མེ་རེ་ནི་ཤོ། རང་ག་སེམས་ག་ངེས་འབྱུང་ཤེག་པའི་རེ། རང་ག་སེམས་ག་ངེས་འབྱུང་ཤེག་པའི་རེ་ནི་ཤོ། སྙིང་རྗེ་ཤེག་པའི་རེ། སྙིང་རྗེ་ཤེག་ནི་བྱང་ཆུབ་སེམས་ཤེག། བྱང་ཆུབ་སེམས་ཀྱི་བུ་རང་ག་རྒྱུ་ག་སྐྱེ་བའི་རེ་ནི་ཤོ། བདེ་བར་གཤེགས་པའི་སྙིང་པོ་ད་གང་གི་བུ་ག་ངོ་འཕྲོད་པའི་རེ་བའི། ངོ་འཕྲོད་ནི་ཤོ་སངས་རྒྱས་གོ་འཕང་ཤེག་པའི་རེ་བའི་མ་གཏོགས་འོ་ནི་མ་ནི་ལ་བཀའ་ལུ་བེ་ཨན་ཞུ་ལེ་ལ། ལགས་སོ་འོ་ལ། འོ་དུ་ད་བུ་དུ་འདི་དང་དུ་ཞུ་ལེ་གི་ས་ཨ་མི་འོ་ལ། ལགས་སོ།